དཔེར་ན་གྲུབ་ཐོབ་ཟེར་མི་ཅིག་ག་ར་གིས་དད་པ་བསྐྱེད་གནམ་མེད་ས་མེད་འདི་ཕར་འགྲོ་དོན་བྱུང་པ་ཅིན་ཏེ་གྲུབ་ཐོབ་རྫུན་མ་ཅིག་ཐོན་འོང་། གཏེར་སྟོན་ཟེར་མི་ཅིག་ལུ་གནམ་མེད་ས་མེད་དད་པ་བསྐྱེད་དེ་གིས་ཆ་འཇོག་འབད་དེ་འབད་བ་ཅིན་ཨ་ནི་གཏེར་སྟོན་རྫུན་མ་ཅིག་ཐོན་འོང་། སྤྲུལ་སྐུ་ཟེར་མི་འདི་གནམ་མེད་ས་མེད་ག་ར་གིས་དད་པ་བསྐྱེད་དར་ཁྱབ་འགྱོ་བ་ཅིན་སྤྲུལ་སྐུ་རྫུན་མ་ཅིག་ཐོན་ར་ཐོན་འོང་། དོན་དག་ངོ་མ་ལུ་ང་བཅས་ར་མི་དཀྱུས་མ་ཅིག་གིས་མར་ལས་ཡར་དཀའཝ་སྤྱད་ཐོས་བསམ་སྒོམ་གསུམ་འབད་ཡར་ཁྲི་ཐོག་ལུ་སྡོད་དབང་བསྐུར་མར་ལས་འབུལ་བཞེས་དགོ་པ་ཅིན་ཉུང་མཐའ་ལོ་40་དང་50་དཀའཝ་མ་སྤྱད་པར་དེ་ནང་ལུ་ལྷོད་མི་ཚུགས་པས། ད་སྤྲུལ་སྐུ་ཟེར་མི་གི་མིང་ཅིག་ཡོད་པ་ཅིན་ལོ་བཞི་དང་ལྔ་ལས་ཡར་ཁྲི་གུ་ལུ་སྡོད། སྔོན་དང་པོ་འབད་བ་ཅིན་ཐོས་བསམ་སྒོམ་གསུམ་མཐར་ཕྱིན་དགོ་པས། ད་རེས་ནངས་པར་ཐོས་བསམ་སྒོམ་གསུམ་མཐར་ཕྱིན་མ་དགོ་པར་སྤྲུལ་སྐུ་གི་མིང་ཐོབ་ཙམ་ཅིག་གིས་དེ་ལས་ཏེ་ག་ར་གིས་དད་པ་བསྐྱེད་མར་ལས་ཕྱག་འཚལ་འབུལ་བཞེས་ནི་གི་གོ་སྐབས་ཐོབ་ད་རུང་ག་ར་སྤྲུལ་སྐུ་གི་སྐབས་ཐོབ་རྐྱབ། ཨ་ནི་སྦེ་འོང་དོ། ཨ་ནི་འབདཝ་ད་ཨ་ནི་དེང་སང་དམངས་གཙོ་གི་དུས་ཟེར་མི་འདི་ད་ལྟོ་དཔོན་ཅིག་བསྐོས་ཏེ་འབད་ས་ཅིག་རུང་ད་ལྟོ་མི་སེར་གྱིས་འདི་བཏུབ་ག་མི་བཏུབ་ག་ཕན་ཐོགས་ག་མི་ཐོགས་ག་ག་ར་མར་ལས་མི་སེར་གྱི་ཚོགས་རྒྱན་དང་འཁྲིལ་ཏེ་གིས་བསྐོ་དགོ་པས། དཔྱེ་དེ་དང་འདྲཝ་སྦེ་ཆོས་ཀྱི་ནང་ན་ལས་ཆོསཔ་འདི་ཡང་དག་པ་ཅིག་ཨིན་ན་མེན་ན་དད་པ་བསྐྱེད་རུངམ་ཅིག་ཨིན་ན་མ་རུངམ་ཅིག་ཨིན་ན་ཟེར་མི་འདི་ཨ་ནི་གི་བརྟག་ཞིབ་འབད་ནི་གི་རིག་པ་འདི་ཁྱེད་མི་སེར་ལུ་ཡོད་དགོ་ཟེར་སླབ་ཨིན། མི་སེར་གྱི་ན་གཞོན་ཡོན་ཏན་ཡོད་མི་ཆ་ཁྱབ་ཨ་ནི་ཚོང་ཉོ་མི་འདི་གི་ཅ་ལ་འདི་བརྟག་དཔྱད་མ་འབད་བ་ཅིན་འདི་གི་གྱོང་འདི་ཨ་ནི་ཉོ་མི་འདི་ལུ་ར་ཕོག་པས། མི་གཞན་ལུ་མི་ཕོག།